ད་དེ་ལས་ཏེ་ད་སྤྱི་ལོ་1630 མས་ལགས། ད་གསང་སྔགས་ཟབ་དོན་ཕོ་བྲང་འདི་ཚུ་ཡང་ག་ར་ལེགས་ཤོམ་སྦེ་གྲུབ། ཏེ་ཕྱོགས་གཅིག་ལས་འབད་བ་ཅིན་ཏེ་མ་གི་རབ་གནས་འདི་ཏེ་སྲས་འཇམ་དཔལ་རྡོ་རྗེ་འཁྲུངས་སྦེ་ཏེ་དེ་གི་ཏེ་འཁྲུངས་སྟོན་དང་འབྲེལ་ཏེ་གིས་འབད་ཡི་གི་ལོ་རྒྱུས་ཅིག་རྣམ་ཐར་ལ་ལུ་ཅིག་ནང་ཨ་ནི་སྦེ་ཡོད་ལགས། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་ད་སྤྱི་ལོ་1630 ལུ་ཏེ་གསང་སྔགས་ཟབ་དོན་ཕོ་བྲང་འདི་ཚུ་ཡང་ལེགས་ཤོམ་སྦེ་གྲུབ་ཚར། དེ་ལས་དཔལ་འབྲུག་པ་རིན་པོ་ཆེ་ཏེ་ཨ་ནི་གི་སྐབས་ལུ་ཏེ་ད་གདན་ས་གཉིས་ཡར་སོང་ནུག། ཏེ་ག་ལས་ཡར་ལྕགས་རི་བདུད་འདུལ་ཕོ་བྲང་དང་མར་གསང་སྔགས་ཟབ་དོན་ཕོ་བྲང་ད་ཨ་ནི་གཉིས་ནང་ལུ་ཡར་དང་མར་སྦེ་བཞུགས། ད་ཨ་ནི་སྦེ་བཞུགས་བཞུགསཔ་ར་ཏེ་གསང་སྔགས་ཟབ་དོན་ཕོ་བྲང་ནང་ལུ་བཞུགསཔ་ད་ལུ་ཏེ་ད་ང་བཅས་ར་གི་དེ་ནང་གི་རྟེན་འདི་ཚུ་ཏེ་ཆ་མཉམ་ར་ཞལ་བཀོད་ཁོ་ར་གིས་ཏེ་གནང་སྟེ་གིས་སྦེ་བཞེངས་མི་ཟེར་མས་པ། ད་ཨ་ནི་འདི་ཚུ་ཏེ་བཞེངས་ནི་གི་ཏེ་དོན་དག་ལུ་ཏེ་ས་བཏུལ་ནི་ལུ་འགོ་བཙུགས་ཏེ་གིས་སྦེ་ཏེ་ལེགས་ཤོམ་སྦེ་བཟོ་དགོ་ཟེར་ཏེ་གསུངས་ཏེ་གིས་སྦེ་ཨ་ནི་གི་སྐབས་ལུ་ཏེ་དབུ་མཛད་ཁང་དྲག་ཟེར་མི་འདི་ཏེ་མར་ཝང་བར་མ་ལུ་ཏེ་རྫམ་མཁནམ་འདི་ཚུ་འབད་སར་བཏང་། ད་ཨ་ནཱ་ལུ་རྫམ་བཟོ་ནི་གི་འདམ་ག་དེ་སྦེ་བཟོ་ཨིན་ན་འདི་ཚུ་ལྷབ་བཅུག། དེ་ལས་ཨ་ནི་སྦེ་ཏེ་ཡར་སྐུ་འདི་ཚུ་ཨ་ནི་སྦེ་ཏེ་བཞེངས་འབདཝ་ད་ལུ་ད་རུང་ཨ་ནི་མར་རྫམ་མཁནམ་གི་ལུགས་ལྟར་དུ་སྦེ་ཏེ་འབད་དེ་འབད་ས་ཅིག་རུང་ཏེ་ཨ་ཙི་རེ་སེ་གོལ་ཐོན་ཏེ་དེ་ནང་ལས་ཏེ་སྐུ་འདི་སེ་ག་ཉན་མ་བཏུབ་པར་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ད་རུང་དེ་ནང་ལུ་ཞིབ་དཔྱད་གནང་སྟེ་གིས་སྦེ་ག་དེ་སྦེ་འབད་བ་ཅིན་དྲག་ག་སྐྱོན་ག་ཅི་ཨིན་ན་ཟེར། ད་ཨ་ནི་འདི་ཚུ་ཏེ་གནངམ་ད་ལུ་དེ་ལས་ཏེ་ཨ་ནི་དཔལ་འབྲུག་པ་རིན་པོ་ཆེ་གིས་ཏེ་དང་པ་ར་ས་འདི་ལེགས་ཤོམ་སྦེ་ཏེ་བསྲེགས་ཞིནམ་ཏེ་ང་བཅས་ར་ཆུ་བཙག་རྐྱབ། དེ་ལས་སྦེ་ཏེ་ཚར་གཅིག་འདམ་མཉེ་ཞིནམ་ཏེ་འདམ་འདི་ཉི་མའི་ནང་སྐམ་དགོ་པས་ཟེར། ཉི་མའི་ནང་སྐམ་སྦེ་སྦེ་ད་རུང་ལོག་སྟེ་གིས་སྦེ་ཨ་ནི་འདམ་འདི་ཞབས་པ་བརྡུང་སྟེ་གིས་སྦེ་ད་རུང་རས་ཀྱིས་ཆུ་བཙག་རྐྱབ་བཙགས་ཞིནམ་སྦེ་ཏེ་འདམ་མཉེ་བ་ཅིན་ཏེ་ད་ཨ་ནི་སྦེ་དྲག་ཟེར་གསུངས་ཏེ་གིས་ད་ཨ་ནི་ཁོང་སྐུ་བཞེངས་མི་འདི་ཚུ་གིས་དེ་ལས་ཨ་ནི་སྦེ་དཔལ་འབྲུག་པ་རིན་པོ་ཆེ་གི་ཞལ་བཀོད་ལྟར་དུ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་སྐུ་གནམ་མེད་ས་མེད་སྤུས་ལེགས་ཤོམ་སྦེ་ཐོན་ཐོན་མི་ལོ་རྒྱུས་འདུག་ལགས། དེ་ལས་ད་སྤྱི་ལོ་གནམ་ལོ་འབད་བ་ཅིན་ཏེ་ད་ལྕགས་ལུག། ཏེ་སྤྱི་ལོ་འབད་བ་ཅིན་1631 ལུ་ཨིན་མས། ཏེ་སྤྱི་ལོ་1631 ལུ་ཏེ་རྒྱལ་ཡུམ་ཁྲི་ལྕམ་གོས་དཀར་སྒྲོལ་མ་ལས་ཏེ་གདུང་བརྒྱུད་བཟུང་མི་གི་སྲས་ཏེ་ང་བཅས་ར་འཇམ་དཔལ་རྡོ་རྗེ་འཁྲུངས་འཁྲུངསམ་ཨིན་པས། ཏེ་ཨ་ནི་མར་འཁྲུངས་ས་འདི་གསང་སྔགས་ཟབ་དོན་ཕོ་བྲང་མར་སེམས་རྟོགས་ཁ་སྦེ་འཁྲུངས་འཁྲུངསམ་ཨིན་པས། དེ་སྒང་ང་བལྟ་བ་ཅིན་གསང་ཡུམ་དང་དེ་ཚུ་མར་བཞུགས་དོ་འོང་ནི་མས་ལགས་སེམས་རྟོགས་ཁ་ལུ། དེ་ལས་ཨ་ནི་ལས་ཏེ་སྲས་ཀྱི་མཚན་ལུ་ཡང་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ངག་དབང་འཇམ་དཔལ་རྡོ་རྗེ་ཨིན་ཟེར་ཏེ་བཏགས། ད་ཨ་ནི་སྒང་ལས་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་ཏེ་ང་བཅས་ཀྱི་ཏེ་འཇིག་རྟེན་གྱི་ཁམས་འདི་ནང་ལུ་ག་ནི་བ་རྩ་ཆེ་བའི་གི་ཏེ་གདུང་ཨིན་མས། ཏེ་ད་རྒྱལ་བའི་སྲས་འཇམ་དཔལ་རྡོ་རྗེ་འདི་དཔལ་ལྡན་འབྲུག་པའི་གི་གདུང་ངོ་མ་ཨིན་མི་ཁར་ལུ་ཏེ་ཁོ་གཅིག་གིས་མེད་པ་ལུ་བརྟེན་ཏེ་གིས་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ལུང་བསྟན་ལྟར་དུ་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཡབ་ཏེ་བསྟན་པའི་ཉི་མའི་གི་ཡང་སྲིད་འབད་ནི་འདི་གིས་སྦེ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་གནམ་མེད་ས་མེད་ཁོ་ལུ་ཐུགས་ཀྱི་བརྩེ་བ་ཏེ་གྲྭ་བུ་སློབ་སྦྱིན་བདག་འདི་ཚུ་གིས་ཏེ་དད་པ་དང་མོས་གུས་ལྷག་པར་དུ་སྲས་འདི་འཁྲུངས་མི་ཁར་ལུ་གཞན་དང་མ་འདྲ་བའི་སེམས་ལུ་དགའ་བ་ཏེ་དགའ་ཚོར་འདི་ཚུ་བྱུང་། ཏེ་འཁྲུངས་སྟོན་གྱི་རྟེན་འབྲེལ་འདི་ཚུ་ལ་ལུ་ཅིག་གིས་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་སེམས་རྟོགས་ཁ་རྫོང་གི་རབ་གནས་དང་གཅིག་ཁར་འབྲེལ་ཏེ་ཨིན་ཟེར། ལ་ལུ་ཅིག་གིས་འཁྲུངས་སྟོན་ཁོ་ར་སོ་སོ་སྦེ་ར་འབད་བའི་ལོ་རྒྱུས་མས། ད་དུས་རབས་དང་འཁྲིལ་བ་ཅིན་འཁྲུངས་སྟོན་འདི་ལོགས་སོ་སོ་སྦེ་འབདཝ་བཟུམ་ཅིག་སྦེ་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་སེམས་རྟོགས་ཁ་རྫོང་གི་རབ་གནས་འདི་ཏེ་འབད་བའི་སྒང་ལུ་སྤྱི་ལོ་1630 དེ་ཅིག་ཁར་ལུ་ཕར་ཨིན་མས་སྨོ། ད་དེ་ལས་སྲས་འཁྲུངས་ནི་འདི་1631 ལུ་གིས་མ་འཁྲུངས་མས། ཨ་ནི་འབདཝ་ད་ལུ་བར་ན་ལུ་ཨ་ཙི་ཙི་ལོ་གཅིག་དེ་ཅིག་གི་ཁྱད་པར་འདུག་པ། ད་ཨ་ནི་འབད་ནི་འདི་གིས་ད་ཏེ་མར་རྫོང་གི་རབ་གནས་དང་གཅིག་ཁར་འབྲེལ་ཏེ་གིས་སྦེ་ཏེ་ད་སྲས་འཁྲུངས་མི་གི་དགའ་སྟོན་འབད་ནི་འདི་ཏེ་དུས་ཚོད་དང་འཁྲིལ་ཏེ་གིས་བལྟཝ་ད་ལུ་ཨ་ཙི་ཙི་ཏེ་དེ་གུ་མེནམ་བཟུམ་ཅིག་སྦེ་ད་དེ་ཚུ་ལུ་ཏེ་ཁྱད་པར་ག་ནི་ཡང་མིན་ནུག་ལགས། ཏེ་མ་པ་ཏེ་ད་སྲས་འཇམ་དཔལ་རྡོ་རྗེ་ཁོ་ར་འཁྲུངས་མི་གི་ཏེ་སྤྱི་ལོ་འདི་འབད་བ་ཅིན་ཏེ་1631 མས། རང་ལུགས་ཀྱི་གནམ་ལོ་འབད་བ་ཅིན་ལྕགས་ལུག་ཨིན་མས་པ་ལགས། ད་ཨ་ནི་ལས་ཏེ་འཁྲུངས་སྟོན་རྟེན་འབྲེལ་འདི་ཚུ་ཡང་མ་བཏུབ་བཏུབ་སྦེ་རྒྱས་ཤིང་རྒྱས་པར་བརྩི། དེའི་ནང་དེ་ཉིད་ལས་ཏེ་ང་བཅས་ར་ཏེ་ད་གདུང་སྲས་གཅིག་གིས་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་ལུ་གཉེར་ཁ་ཡང་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འདི་ཚུ་ལུ་བཅོལ་ཏེ་གིས་སྦེ་ང་བཅས་ར་ཏེ་རྒྱལ་སྲས་དུང་སྟོན་ཟེར་བཏང་དགོ་མི་གི་ཏེ་ལུགས་སྲོལ་འདི་ཏེ་ཨ་ནི་གི་སྐབས་ལས་དར་དོ་ཨིན་ཟེར། ཏེ་ང་བཅས་ར་ད་རེས་ནངས་པ་ཏེ་རྫོང་ནང་ལུ་རྒྱལ་སྲས་དུང་སྟོན་བཏང་དགོ་པ་སྨོ་ཤིག་ལགས། ཨ་ནི་མས། ད་ཨ་ནི་ལས་ཚུར་སྦེ་རིམ་པ་བཞིན་དུ་སྦེ་ཏེ་གདུང་སྲས་འཇམ་དཔལ་རྡོ་རྗེ་ཏེ་དགུང་ལོ་ཡང་བཞེས་ཅི་བཞེས་ཅི་ཏེ་ཡོངས་འཛིན་ཏེ་རུང་ཏེ་ད་དྲུང་པ་དམ་ཆོས་རྒྱལ་མཚན་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ཉེ་གནས་ཡོད་ན་མེད་ན་ཏེ་ཕྱག་མཛོད་ཡོད་ན་མེད་ན་ཨིན། ད་ཨ་ནི་ལུ་བརྟེན་སྐུ་ཡོན་འདི་ཚུ་རིམ་པ་བཞིན་དུ་སྦེ་ཏེ་གཞུང་རིག་གནས་ཀྱི་སྐུ་ཡོན་འདི་ཚུ་ཏེ་ཆ་མཉམ་ར་ཏེ་དབང་ལུང་ཁྲིད་གསུམ་ང་བཅས་ར་འབྲུག་པ་བཀའ་བརྒྱུད་པའི་ལུགས་ཀྱི་ཏེ་ད་དབང་ལུང་ཁྲིད་མན་ངག་དང་བཅས་པ་ཆ་མཉམ་ར་ཏེ་ད་རུང་སྐུ་ཡོན་གསན་བཞེས་ཕུལ་མི་ཏེ་ད་དྲུང་པ་དམ་ཆོས་རྒྱལ་མཚན་ཨིན་པས་ལགས། ད་ཨ་ནི་སྦེ་ཏེ་ད་དེ་ཚུ་ཏེ་རིམ་པ་བཞིན་དུ་ཨ་ནི་སྦེ་བྱུང་། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་མར་སེམས་རྟོགས་ཁ་ལུ་བཞུགས་པའི་གི་བར་ན་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ས་སྐྱ་གི་ཁ་ཐུག་ལས་ཀྱི་ས་སྐྱ་བརྒྱུད་འཛིན་གྱི་བླམ་ད་ དང་ཕུ་ས་སྐྱ་གི་བླམ་ཏེ་སྤྱི་གཞི་བླམ་འདི་ཚུ་ཡར་བོད་ལས་མར་ར་བསྐྱལ་དགོ་པས་ཏེ། དང་ཕུ་འབད་བ་ཅིན་བོད་ལས་མར་བླམ་ས་སྐྱ་གི་བླམ་གཉིས་བསྐྱལ་དོ་ཡོད་ནུག་མས། ཕར་ཤར་ཁ་ཐུག་གི་བརྒྱུད་འཛིན་བདག་འཛིན་འབད་མི་ས་སྐྱ་པའི་གི་སྤྱི་བླ་ཅིག་ཤར་ཕངས་ཡུལ་ལུ་བསྐྱལ་ནི་དང་ཏེ་གཅིག་ཚུར་ང་བཅས་ནཱ་ཐིམ་ཕུག་ཁ་ཐུག་གི་ཏེ་རུང་ས་སྐྱ་གི་ཆོས་ཀྱི་བདག་འཛིན་འབད་མི་བཟུམ་ཅིག་སྦེ་དེ་གི་དབུ་བླ་བཟུམ་ཅིག་སྦེ་སྤྱི་གཞི་བླམ་ཟེར་མི་འདི་བོད་ལས་མར་བསྐྱལ། སྤྱི་གཞི་བླམ་ཏེ་ཡུལ་ཅིག་ལས་ཕར་ཕངས་ཡུལ་ལུ་དང་ཚུར་སྤྱི་གཞི་བླམ་འདི་ཏེ་སྡོམ་འདི་གཅིག་སྦེ་བཟོ་དགོ་ནི་མས། ད་ཡར་ལས་མར་ཏེ་ཡུལ་ཅིག་ལས་ཏེ་ཡར་བོད་ལུ་ཏེ་ང་བཅས་ར་དུས་ཀྱི་འགྱུར་བ་ཐོན་འབད་ཞིནམ་ལས་ཏེ་ད་ས་སྐྱ་པའི་གི་བླམ་བསྐྱལ་ནི་འདི་ཚུ་ཡང་དེ་སྦེ་རྒྱུན་ཆད། ཏེ་དེ་ལས་ང་བཅས་ར་ནཱ་གྲྭ་ཚང་གཞུང་གིས་སྦེ་བསྐྱལ། དེ་ལས་ཏེ་ད་ཏེ་སྤྱི་གཞི་དགོན་པ་ཡང་ཏེ་ང་བཅས་ར་ཏེ་སྤུངས་ཐིམ་གྲྭ་ཚང་ལྟེ་བ་གི་ཕྱག་ལུ་བཞེས་ཏེ་གི་སྦེ་ད་རེས་ནངས་པ་ཏེ་འབྲུག་པ་བཀའ་བརྒྱུད་པའི་གི་ཏེ་ཆོས་སྡེ་སྦེ་དེ་སྦེ་ཡོད་སྨོ་ཤིག་ལགས། ད་ཨ་ནི་གི་སྐབས་འདི་ལུ་ང་བཅས་ར་ཏེ་ད་ས་སྐྱ་གི་བརྒྱུད་འཛིན་གྱི་བླམ་འདི་ཚུ་གིས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཏེ་མཐུན་ལམ་དམ་ཟབ་བཟོ་ནི་གི་དོན་དག་ལུ་ཏེ་ད་ཕར་དེ་ཁར་ཕངས་ཡུལ་གྱི་ས་སྐྱ་དགོན་པའི་གི་སྤྱི་བླ་གིས་སྦེ་ཏེ་བོད་ལས་ས་སྐྱ་བདག་ཆེན་མཐུ་སྟོབས་དབང་ཕྱུག་གྲགས་པ་རྒྱལ་མཚན་ཟེར་མི་འདི་ཏེ་ནཱ་ལུ་གདན་འདྲེན་ཞུ་ཞུཝ་མས་ལགས། ད་ཨ་ནི་གདན་འདྲེན་ཞུ་སྒང་ལུ་སྤྱི་ལོ་འབད་བ་ཅིན་1632་ལུ་མས། ད་ཨ་ནི་ལུ་དེ་སྒང་ལུ་ཡོདཔ་ཅིག་ང་བལྟ་བ་ཅིན་ཏེ་རུང་ས་སྐྱ་བདག་ཆེན་འདི་དགུང་ལོ་ད་ཧ་ལམ་ཡར་བཞེས་ཅི་འོང་ནི་མས། ཁོ་ག་ཅི་སྨོ་ཟེར་བ་ཅིན་ས་སྐྱ་བདག་ཆེན་མཐུ་སྟོབས་དབང་ཕྱུག་འདི་ཏེ་1588་ལུ་འཁྲུངས་ནུག། 1637་ལུ་དགོངས་པ་རྫོགས་སོ་ནུག་པ། ཨ་ནི་འབདཝ་ད་ལུ་ཏེ་དགོངས་པ་རྫོགས་མ་རནམ་ཅིག་ཁར་མས་སྨོ་ཤིག། ལོ་གཅིག་གཉིས་ཅིག་གི་ཧེ་མ། ད་ཨ་ནི་སྦེ་གནམ་ལོ་འབད་བ་ཅིན་ཆུ་སྤྲེལ་ལོ་ལུ་ཏེ་ཕག་རི་ལས་སྦེ་བརྒྱུད་དེ་སྦེ་ཏེ་བྱོནམ་ད་ལུ་ཏེ་ད་ང་བཅས་ར་ས་སྐྱ་བདག་ཆེན་བསོད་ནམས་དབང་པོ་ཟེར་མི་འདི་ཚུ་ཏེ་ད་དཔལ་ལྡན་འབྲུག་པ་རིན་པོ་ཆེ་གི་རྩ་བའི་བླམ་བཟུམ་ཅིག་སྦེ་བརྩིཝ་ཨིན། ས་སྐྱ་པའི་གི་ལམ་འབྲས་དགྱེས་རྡོར་མ་ཧཱ་མ་ཡ་ཨ་ནི་འདི་ཚུ་ཆ་མཉམ་ར་ཏེ་ས་སྐྱ་གི་ཞབས་ས་ལས་གསན་གསནམ་འབདཝ་ད་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་ཏེ་ཞབས་དྲུང་ཟེར་མི་གི་མཚན་གནས་འདི་ཏེ་ས་སྐྱ་བདག་ཆེན་གྱི་ཁ་ཐུག་ལས་ཕུལ་ཕུལཝ་འབད་དོ་བ་ཏེ། ཨ་ནི་སྦེ་འབད་འབད་ནི་འདི་གིས་ཏེ་བཀའ་དྲིན་ཆེ་བའི་བླ་མ་ཅིག་འབད་ནི་འདི་གིས་དེ་ལས་ཏེ་སྤྱི་མི་ཐང་ཁ་ཚུན་ཚོད་ནཱ་ལས་ཕར་སེམས་རྟོགས་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ཞབས་སུ་བྱོན། ཏེ་དེ་ནང་ལུ་ཏེ་ས་སྐྱ་བདག་ཆེན་དང་གཅིག་ཁར་མཇལ་འཕྲད་གནང་སྟེ་གི་སྦེ་ཁོང་ར་གཉིས་གཅིག་གིས་གཅིག་ལུ་གནམ་མེད་ས་མེད་ཀྱི་ཐུགས་དགྱེས་ཚོར་སྦོམ། གཅིག་གིས་གཅིག་ལུ་གནམ་མེད་ས་མེད་ཀྱི་ཐུགས་དག་ཏོག་ཏོ་སྦེ་ཞིབ་རྒྱས་གནང་མི་གི་སྐབས་ལུ་ཏེ་ད་ས་སྐྱ་བདག་ཆེན་གྱིས་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཡོད་པའི་གི་ས་སྐྱ་གི་དགོན་པ་འདི་ཚུ་གི་འགོ་འདྲེན་ཏེ་དཔལ་འབྲུག་པ་རིན་པོ་ཆེ་ཁྱོད་ར་གིས་མཛད་དགོ་ཟེར། དེ་བཟུམ་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་ས་སྐྱ་གི་ཁ་ཐུག་ལས་ག་ཅི་ར་ཞབས་ཏོག་ཞུ་དགོཔ་ཡོད་དེ་འབད་ས་ཅིག་རུང་ས་སྐྱ་བདག་ཆེན་ཁོ་ར་གིས་སྦེ་འགོ་འདྲེན་འབད་དེ་གི་སྦེ་ཏེ་ད་དེ་སྦེ་ཕྱག་ཞབས་ཏོག་ཞུ་ནི་ཨིན་ཟེར། ཏེ་དེ་ལས་ས་སྐྱ་དང་ང་བཅས་ཀྱི་ཏེ་ད་གདན་ས་བརྒྱུད་པ་གི་ཏེ་གཉིས་ཀྱི་བར་ན་ཁོ་ལུ་ཏེ་ཧེ་མ་ལས་ཏེ་མཐུན་ལམ་དམ་ཟབ་ཡོད་པའི་གི་ཁར་ལུ་ཏེ་ད་ལྷག་པར་དུ་མཐུན་ལམ་དམ་ཟབ། ཏེ་ཨིན་རུང་ཡང་ང་བཅས་ར་ཏེ་ལ་ལུ་ཅིག་གིས་ས་སྐྱ་དང་ཏེ་བཀའ་བརྒྱུད་མི་མཐུན་ཟེར་མི་འདི་ད་ཏེ་ཧེ་མ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་ཏེ་ཧེ་མ་ཧེ་མ་ས་སྐྱ་པཎ་ཆེན་གྱི་སྐབས་ལས་ར་ཏེ་རོགས་ད་ཨ་ཙི་ཙི་དགོངས་པ་དགོངས་གཞི་སོ་སོ་ཡོད་དོ་འོང་། ཏེ་ང་བཅས་ར་གི་བཀའ་བརྒྱུད་ཀྱི་གྲུབ་མཐའ་འདི་ཚུ་ལུ་ཨ་ཙི་རེ་ཏེ་ད་དགག་པ་རྐྱབ་པའི་གི་ཚུལ་བཟུམ་ཅིག་སྦེ་སྨོ། ཏེ་ད་བླུན་པོའི་ཕྱག་རྒྱ་ཆེ་དགོངས་པ་ལོ། ཕལ་ཆེར་དུད་འགྲོ་རྒྱུ་རྒྱུ་གསུངས་ལོ། དེ་བཟུམ་སྦེ་རྗེ་བཙུན་མི་ལ་རས་པ་གིས་ཏེ་ད་གཟུགས་མེད་པའི་གི་ལག་པ་སྟོན་ཡི་ཟེར་གྱི་ཨ་ནི་འདི་ཚུ་ནང་ལུ་ཏེ་ས་སྐྱ་པཎ་ཆེན་གྱིས་ཏེ་གཟུགས་མེད་ལག་པ་སྟོན་པ་དེ། དེ་ཡང་རེ་ཞིག་བལྟ་བར་བྱ། ལག་པ་གཟུགས་སུ་མ་གྲུབ་བམ་ཟེར་མི་གི་ད་ཨ་ནི་འདི་ཚུ་ལུ་བརྟེན་ཏེ་གི་སྦེ་ཨ་ཙི་རེ་ཏེ་ང་བཅས་ར་ཏེ་ད་ལྟ་བ་དང་སྒོམ་པ་སྤྱོད་པ་གི་ཁ་ཐུག་ལས་ཏེ་བཤད་འོང་མི་སྐབས་ལུ་ཏེ་ཨ་ཙི་རེ་ང་བཅས་ར་ཏེ་ད་དགོངས་པ་དགོངས་གཞི་ག་ཅི་ཨིན་ན་ང་བཅས་ཀྱིས་རྟོགས་མི་ཚུགས། ས་སྐྱ་པཎ་ཆེན་ཟེར་མི་ཚུ་རྗེ་བཙུན་འཇམ་དཔལ་དབྱངས་སྐུ་དངོས་ཨིན་པས། རྗེ་བཙུན་མི་ལ་རས་པ་ཟེར་མི་འདི་ཏེ་ཚེ་གཅིག་ལུས་གཅིག་ལུ་ཟུང་འཇུག་རྡོ་རྗེ་འཆང་གི་ཏེ་གོ་འཕང་མངོན་དུ་གྱུར་ཏེ་བྱོན་མི་མས། དེ་ལས་ལྷག་པར་དུ་ཆོས་རྗེ་དྭགས་པོ་ལྷ་རྗེ་གི་སྐབས་ལས་ཏེ་གནམ་མེད་ས་མེད་ཀྱི་ཕྲིན་ལས་བཀའ་ཕྱག་ཆུ་བོ་གཉིས་འདྲེས་ཀྱི་ཕྲིན་ལས་འདི་ཚུ་གཞན་དང་མ་འདྲཝ་སྦེ་ཏེ་རྒྱས་ཏེ་འོངམ་ད་ལུ་ཨ་ནི་ཁོང་གི་ཕྲིན་ལས་བློ་རུ་མ་ཤོངམ་ཏེ་ད་ང་བཅས་ར་ས་སྐྱ་པའི་ཆོས་དང་དེ་བཟུམ་སྦེ་སྣར་ཐང་དཔལ་ལྡན་བཅོམ་ལྡན་རིག་རལ་ལ་སོགས་པ་གིས་ཏེ་གདན་ས་སངས་རྒྱས་བསྟན་པ་འདི་བཀའ་ཕྱག་སྤྲིན་གྱིས་བསྒྲིབས་སོ་ལོ་ཟེར་ད་ཨ་ནི་འདི་ཚུ་གི་ཏེ་བྱ་བ་ཨ་ཙི་རེ་བྱུང་། ཏེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་སྐབས་ལུ་ཏེ་ཕྱག་ཆེན་རྒྱལ་བའི་གན་མཛོད་འདི་ཚུ་མཛད་འབདཝ་ད་ལུ་ཡང་དེ་དོན་ལུ་ཏེ་མང་ཐོས་ཀླུ་སྒྲུབ་རྒྱ་མཚོ་ལ་སོགས་པ་གིས་ཏེ་ད་ང་བཅས་ར་དགག་པ་རྐྱབ། ཏེ་དེ་གི་དགག་པའི་གི་ལན་ལུ་ཏེ་རོགས་མཁས་དབང་སངས་རྒྱས་རྡོ་རྗེ་གིས་ཏེ་དེ་ཚུ་ད་ལྟོ་ཕར་དགག་ལན་མ་བཏུབ་བཏུབ་སྦེ་ཕར་གནང་ཚར་མི་འདི་ཚུ་ད་ལྟོ་ཡང་ཏེ་ས་སྐྱ་གི་ཁ་ཐུག་ལས་ཚུར་དགག་ལན་རྐྱབ་མ་ཚུགས་པར་ཡོད་ཡོད་ཟེར། ཏེ་ད་ཨ་ནི་སྦེ་འབདཝ་ད་ང་བཅས་བོད་མཁས་པ་གི་ཏེ་སྙན་ངག་གི་དཔེར་བརྗོད་ནང་ལུ་ཡང་ཏེ་ག་དེ་སྦེ་ཡོད་ཟེར་བ་ཅིན་མཁས་པའི་དབང་པོ་སངས་རྒྱས་རྡོ་རྗེ་ཡིས། རྡོ་རྗེ་ཡིས། ཀླུ་སྒྲུབ་རྒྱ་མཚོར་འཕངས་པའི་ལུང་རིགས་ཟེར། དེ་ལས་ཟིལ། མ་བཟོད་ཐུབ་བསྟན་རྣམ་པར་རྒྱལ་བའི་ཁྲིར། བཞུགས་པའི་མཁན་སློབ་ཟུང་ཡང་གནས་ཐབས་ཆག་ཟེར། ཏེ་ལན་རྐྱབ་མ་ཚུགས་པར་ཏེ་ད་མཁས་དབང་སངས་རྒྱས་རྡོ་རྗེ་གིས་ཕར་ཏེ་ད་ཀླུ་སྒྲུབ་རྒྱ་མཚོ་གིས་ལན་བྲིས་བཏང་མི་འདི་ཚུ་ལན་རྐྱབ་མ་ཚུགས་པར་ད་ལྟོ་ཡང་ཏེ་ཀུན་མཁྱེན་གོ་བོ་རབ་འབྱམས་ཀྱི་གདན་ས་ལུ་བཞུགས་པའི་གཙང་ན་ཐུབ་བསྟན་ཆོས་འཁོར་གླིང་གི་དགོན་པ་བཞུགས་མི་འདི་ཚུ་གི་མཁན་པོ་འདི་ཚུ་ཡང་ཏེ་གནས་ར་ཟིན་མ་ཚུགས་པར་ཡོད་ཟེར་ལོ་རྒྱུས་ཨ་ནི་སྦེ་བྲིས་ཏེ་ཡོད་ལགས། ད་དེ་ཚུ་ཕྱོགས་གཅིག་གི་ཁ་ཐུག་ལས་ ད་ཨ་ཙི་རེ་ཏེ་རྩོད་པ་རེ་བྱུང་། ཨིན་རུང་ང་བཅས་ར་ཏེ་རོགས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ཁོ་རའི་གི་སྐབས་ལས་འབད་བ་ཅིན་ས་སྐྱ་པ་དང་གཅིག་ཁར་གནམ་མེད་ས་མེད་ཀྱི་འབྲེལ་བ་ལེགས་ཤོམ། ས་སྐྱ་གི་ཁ་ཐུག་ལས་བདག་རྐྱེན་འདི་ཚུ་ཡང་ཞབས་དྲུང་ཟེར་མི་གི་ཏེ་བདག་རྐྱེན་འདི་ཚུ་ཏེ་ཧེ་མ་ཡང་ཏེ་བོད་ལུ་བཞུགས་པའི་སྒང་ལས་ར་ཕུལ་ཕུལཝ་ཨིན་པས་ལགས། ད་ཨ་ནི་ཞབས་དྲུང་ཟེར་མི་འདི་བོད་ལུ་ཏེ་ད་ས་སྐྱ་བདག་ཆེན་པོ་གིས་རོགས་ས་སྐྱ་གི་ཁ་ཐུག་ལས་སྦེ་ཕུལ་བའི་གི་མཚན་གནས་ཅིག་ཨིན་ཟེར་ཞུ་ནི། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་ཏེ་དབང་དུ་ག་ལ་འཁོར་ལོ་བསྒྱུར་ཏེ་གི་སྦེ་ཏེ་འགྱོ་སྒང་ལས་ཏེ་ང་བཅས་ར་ཞབས་དྲུང་ཟེར་མི་གི་མཚན་གནས་འདི་ཨ་ཙི་ཙི་ཏེ་ད་ག་དེ་སྦེ་རིགས་ཤིང་འཚམས་པ་ཡོད་ག་མེད་ག། ང་བཅས་ར་གི་རྩ་བའི་བླ་མ་གིས་ཏེ་ལོག་ཅི་ར་གསུང་ནི་ཡོད་ལགས། དགེ་འདུན་རིན་ཆེན་གྱིས། ཏེ་ཞབས་དྲུང་ཟེར་མི་འདི་ཧེ་མ་ཡང་ཏེ་བོད་ལུ་ཏེ་རོགས་ས་སྐྱ་གིས་ཏེ་དེ་མ་གི་ཕུལ་ཕུལ་གྱི་མཚན་གནས་ཅིག་ཨིན། ང་བཅས་ར་ནཱ་ལྷོ་རོང་ལུ་མུན་པའི་གི་གླིང་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། ཆོས་ཀྱི་རྒྱལ་པོ་ཟེར་རུང་ཆོས་ཀྱི་དབུ་ཁྲིད་ཟེར་རུང་སྲིད་ཀྱི་དབུ་ཁྲིད་ཟེར་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འབད་སྒང་ལས་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར་མི་འདི་ཏེ་ང་བཅས་ཀྱི་རྩ་བའི་བླ་མ་གིས་ལོག་ཅི་ར་གསུང་ནི་ཡོད་ཟེར་ཞུ་ནི། ད་ཨ་ནི་གི་ཁྱད་པར་འདི་ཚུ་ཡང་ཨ་ནི་སྦེ་ཨིན་མས། ཏེ་ག་དེ་སྦེ་ར་ཨིན་ཏེ་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་བ་ཅིན་ཏེ་ད་ཨ་ཙི་ཙི་ཏེ་ད་འོས་འབབ་མིན་འདུག་ག་ཟེར། ཏེ་ཞབས་དྲུང་ཟེར་མི་འདི་ཏེ་དེ་སྒང་ང་བཅས་ར་ནཱ་ལུ་ཏེ་ད་དེ་གི་ཏེ་ད་ཞབས་དྲུང་ཟེར་མི་འདི་གདུང་བརྒྱུད་ཅིག་ཨིན་པའི་གི་ཆ་ལས་སྦེ་གུས་ཞབས་སྦེ་ཕུལ་ཕུལཝ་ཨིན་པས་པ། ས་སྐྱ་ལུ་རུང་ས་སྐྱ་ཁོང་རའི་གི་གདུང་གི་ཆེ་བ་ལུ་ཏེ་ཞབས་དྲུང་ཞབས་དྲུང་ཟེར། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་དཔལ་ལྡན་འབྲུག་པའི་གི་གདུང་ཨིན་པའི་གི་ཆ་ལས་ཞབས་དྲུང་ཟེར་མི་གི་མཚན་གནས་འདི་ཕུལ་ཕུལཝ་ཨིན་པས། དེ་འབདཝ་ད་ལུ་ང་བཅས་ར་ནཱ་ཆོས་སྲིད་ལུགས་གཉིས་ཀྱི་ཏེ་ད་འཁོར་ལོ་ཏེ་བསྒྱུར་ཏེ་གི་སྦེ་ཏེ་ཆོས་སྲིད་ལུགས་གཉིས་ཀྱི་ཏེ་འཁོར་ལོ་ཕྱག་ཏུ་བཞེས་ཞིནམ་ལས་འདི་ཏེ་ང་བཅས་ནཱ་གི་རྒྱལཔོ་ཟེར་རུང་བླམ་ཟེར་རུང་ཏེ་ད་མཐོ་ཤོས་ར་ཁོ་ཨིན། ཁོ་གི་ལྟག་ལས་ག་ཡང་མེད། ཨ་ནི་སྦེ་འབདཝ་ད་ལུ་ཏེ་ཆོས་ཀྱི་ཁ་ཐུག་ལས་རུང་དང་ཕུ་ལས་ར་རྒྱ་གར་ནང་ལས་ཡང་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཞབས་དྲུང་ཟེར་མེན་མས་པ། ཏེ་དྷརྨ་རཱ་ཛ་ཟེར་ཨིན་མས། ཆོས་ཀྱི་རྒྱལ་པོ་ཟེར། དེ་བཟུམ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་འཁྲུངས་རབས་ཕུན་སུམ་ཚོགས་པའི་ནང་ལུ་ལུང་བསྟན་པའི་སྐབས་ལུ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར་ཏེ་དེ་སྦེ་ལུང་བསྟན་ཏེ་གི་ཡོད། ད་ཨ་ནི་འདི་ཚུ་ལུ་འབདཝ་ད་ལུ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་བ་ཅིན་ཏེ་དེ་གི་རྒྱུ་མཚན་དང་མཐུན་པ་ཁུངས་དང་མཐུན་པ་སྦེ་ཏེ་འགྱོ་ནི་ཅིག་མེན་ན་ཟེར། ཏེ་ལོག་ཅི་ལོག་ཅི་ར་ཏེ་ང་ར་གིས་ནཱ་ཞུ་མི་འདི་ད་ཏེ་ང་ར་གིས་ག་ཐོབ་གུ་ཐོབ་སྦེ་བཟོ་བཟོཝ་མེན། རྩ་བའི་བླ་མ་བཀའ་དྲིན་ཅན་ཏེ་དུས་གསུམ་མཁྱེན་པའི་གི་བདག་ཉིད་ཏེ་དགེ་འདུན་རིན་ཆེན་གྱིས་ཏེ་ལོག་ཅི་ལོག་ཅི་ར་ཏེ་ང་བཅས་ལུ་དེ་སྦེ་གསུང་ནི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་རུང་ད་ས་སྐྱ་བདག་ཆེན་ཏེ་ད་ང་བཅས་ནཱ་འབྲུག་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཏེ་ད་ངོས་ལེན་འདི་ཚུ་མ་ཐུབ་ཐུབ་སྦེ་མཛད་གནང་། ཏེ་དེ་ལས་ཕར་སྦེ་ཏེ་ཐེད་ཤར་གྱི་ཁ་ཐུག་ལུ་ཁོ་རའི་གི་གདན་ས་ཏེ་ལྟེ་བ་ཏེ་ཤར་གྱི་ཁ་ཐུག་འབད་བ་ཅིན་ཕངས་ཡུལ་མས། ཏེ་ད་རེས་ནངས་པ་ད་ང་བཅས་ར་གྲྭ་ཚང་གི་ཁ་ཐུག་ལུ་སྦེ་ཏེ་བཞེས་ཏེ་ཡོད། ཏེ་ཕངས་ཡུལ་ས་སྐྱ་གི་གདན་ས་ལུ་བྱོན། དེ་ནང་ལས་མར་ལོག་བྱོན་ཏེ་གི་སྦེ་ཏེ་མགར་རྩེ་མང་རྩེ་སྤོ་ཏོ་ཁ་ལུ་དེ་བཟུམ་སྦེ་མགར་རྩེ་གི་ཁ་ཐུག་གི་ཏེ་ད་ཆོས་ཀྱི་བཟུམ་མའི་གི་རུང་ལེ་ཤ་ཡོད་དོ་མས། ཨ་ནི་འདི་ཚུ་གིས་མར་ལས་ཡར་འོང་སྟེ་གི་སྦེ་ཡར་ཏེ་ས་སྐྱ་བདག་ཆེན་བ་འཇོ་ཟམ་པ་ལུ་བཞུགསཔ་ད་ལུ་དེ་ནང་ལུ་བཅར། ཏེ་ནཱ་ལས་ཚུར་སྦེ་ཏེ་ཧིང་ལ་བརྒལ་ཏེ་གི་སྦེ་ཏེ་ནཱ་ཧིང་ལ་ཡར་སྦེ་ཐོན། ཧིང་ལ་བརྒལ་ཏེ་གི་སྦེ་བྱོན། ཏེ་དེ་ནང་ལུ་ཏེ་ཧིང་ལ་བརྒལ་ཚུར་ཚུར་བྱོན། ཏེ་ནཱ་ཐིམ་ཕུག་གི་ཁ་ཐུག་ལུ་ཏེ་ས་སྐྱ་གི་གདན་ས་ལྟེ་བ་མར་སྤྱི་གཞི་དགོན་པ་ཨིན་མས་སྨོ། ད་ཨ་ནཱ་ལུ་ཏེ་སྤྱི་གཞི་གི་བླམ་དང་གྲྭ་སྦྱིན་བདག་འདི་ཚུ་གིས་ཏེ་མ་བཏུབ་བཏུབ་པའི་གི་ཏེ་བསུ་བ་སེར་སྦྲེང་གི་ཐོག་ལས་ཏེ་ཡར་ཞུ། དེ་ལས་མར་སྤ་ག་དགོན་པ། སྤ་ག་དགོན་པ་ཟེར་མི་འདི་ཡར་སྤ་ག་དགོན་པ་གོང་མ་དང་འོག་མ་ཟེར་གཉིས་ཡོད། ས་སྐྱ་པའི་གི་གདན་ས་འདི་མར་སྤ་ག་མར་ད་རེས་ནངས་པ་བོད་དགོན་པ་ཟེར་སླབ་ཨིན། བོད་དགོན་པ་ཟེར་སླབ་མི་འདི་ཨ་ནཱ་ལུ་ས་སྐྱ་གི་གདན་ས་ཨིན། ཧེ་མ་ཨ་ནཱ་གི་བླམ་འདི་ཚུ་ཏེ་རུང་བོད་ལས་མར་སྐྱེས་དོ་འོང་ནི་མས་ལགས། ཨ་ནི་འབད་ནི་འདི་གིས་བོད་དགོན་པ་ཟེར། ཏེ་ཡར་ལྟག་ལུ་ཡོད་མི་ད་རེས་ནངས་པ་ཏེ་ང་བཅས་ར་ལྷ་ཁང་ནཱ་ཡོད་མི་ཆོས་བཞུགས་ཏེ་ང་བཅས་ཀྱི་མཆེད་གྲོགས་ད་རེས་སྤ་ག་བླམ་ཏེ་དབང་འདུས་ཚེ་རིང་གིས་རུང་གཙུག་ལག་ཁང་རྟེན་དང་བརྟེན་པ་མ་བཏུབ་བཏུབ་སྦེ་ཏེ་ཧེ་མ་བ་ལོག་ལྟབ་གསུམ་ལྟབ་སྦེ་རྒྱས་སྦེ་བཞེངས་ཏེ་ཡོད་མི་འདི་ཏེ་སྤ་ག་ར་ཐུབ་བསྟན་ཆོས་འཁོར་གླིང་ཟེར་ལོག་ཤུལ་ཤུལ་སྤ་ག་དགེ་བཤེས་ཀུན་དགའ་རྒྱ་མཚོ་གི་སྐབས་ལུ་མར་བོད་དགོན་པ་དང་གཅིག་ཁར་དེ་ཁ་ལས་ལོག་ཤུལ་ཤུལ་ཨིན་ལགས། ཡུལ་གྱི་དུས་རབས་18པ་དེ་ཅིག་ཁར་ཨིན་མས། ཏེ་མར་བོད་དགོན་པ་དང་ཁོང་སོ་སོ་འགྱོ་སྟེ་གི་སྦེ་ཏེ་རོགས་ཡར་སྤ་ག་དགེ་བཤེས་ཀུན་དགའ་རྒྱ་མཚོ་གིས་ཡར་གྱི་འདི་ང་བཅས་ར་ས་སྐྱ་པའི་གི་ཟེར་བ་མེད། ས་སྐྱ་དང་འབྲུག་པ་བཀའ་བརྒྱུད་ཀྱི་ཆོས་ལུ་འདྲེས་ཏེ་གི་སྦེ་ཏེ་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཏེ་ཡར་གྱི་གནས་སྟངས་འདི་ཨ་ནི་སྦེ་ཨིན། ད་ལྟོ་ས་སྐྱ་བདག་ཆེན་བྱོན་མི་ག་གིས་ཏེ་ད་དེ་ཁར་ཡར་སྤ་ག་དགོན་པ་ཡར་ལྟག་གི་འདི་ཆགས་ར་མ་ཆགས་ལགས། ནས་དེ་ཁར་རོགས་དུས་རབས་17པའི་ནང་ཨིན་མས། ཨ་ནི་ག་གིས་འདི་ཏེ་མར་ད་ལྟོ་མར་སྤ་ག་གཡུས་ཀྱི་སྒོ་ལུ་ཡོད་མི་གི་ད་རེས་ནངས་པ་བོད་དགོན་པ་ཟེར་སླབ་ཨིན། ཨ་ནི་མས་ས་སྐྱ་གི་གདན་ས་ངོ་མ་འདི། ད་ཨ་ནཱ་ལུ་བྱོན། ཏེ་དེ་ནང་ལུ་དེ་ཁར་ཨ་ཙི་ཙི་ཁོང་ར་སྦྱིན་བདག་དང་བླམ་འདི་ཚུ་སྟབས་མ་བདེ་བར་ཏེ་ཡོད་མི་འདི་ཚུ་ཡང་ཏེ་ས་སྐྱ་བདག་ཆེན་བྱོན། དེ་ནང་གི་ཏེ་ཁྲི་ཆ་འདི་ཚུ་མཛད། ཏེ་མར་ལས་སྦེ་ཏེ་ལོག་བྱོན་ཏེ་གི་སྦེ་ཏེ་ཕར་སྤ་རོ་ཁ་ཐུག་བྱོན། ཏེ་སྤ་རོ་ལུ་ཏེ་སྤ་རོ་གི་ཏེ་ང་བཅས་ར་གི་དཔལ་ལྡན་འབྲུག་པའི་ཆོས་བརྒྱུད་འཛུགས་མི་གི་ཏེ་ད་འདི་ཚུ་གི་ཞབས་ཏོག་འདི་ཚུ་མ་ཏོག་ཏོ་སྦེ་ཞུ། དེ་ལས་སྦེ་ཏེ་སྤ་རོ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་སྟག་ཚང་ཁ་གི་ཏེ་སྤྱི་ལོ་1632ལུ་ང་བཅས་ཀྱི་ནཱ་འབྲུག་ལུ་བྱོན་མི་གི་ས་སྐྱ་བདག་ཆེན་འདི་འབད་བ་ཅིན་ཏེ་ད་ས་ཆེན་མཐུ་སྟོབས་དབང་ཕྱུག་གྲགས་པ་རྒྱལ་མཚན། ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཡར་བོད་ལུ་བཞུགས་པའི་གི་སྐབས་ལུ་ད་ས་སྐྱ་གི་ལམ་འབྲས་དང་ཨ་ནི་འདི་ཚུ་གསན་ས་འདི་འབད་བ་ཅིན་ས་ཆེན་བསོད་ནམས་དབང་པོ་ཟེར་མི་འདི་ཨིན་པས་ལགས། ཏེ་དེ་ལས་ད་རུང་ལོག་ཤུལ་ཤུལ་ལས་ཏེ་ང་བཅས་ཀྱི་ནཱ་ཏེ་ད་ཡར་འབྲུག་ཆེན་དཔག་བསམ་དབང་པོ་དང་ཏེ་གཙང་གི་སྡེ་པ་ཀརྨ་བསྟན་སྐྱོང་དབང་པོ་གི་བུ་གིས་ཏེ་དེ་ལས་བར་ན་ལུ་ཆིངས་སྒྲིག་དགོ་པས། དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཨ་ནི་སྐབས་ལུ་ཆིངས་སྒྲིག་མཛད་མི་འདི་ཏེ་ད་ས་སྐྱ་བདག་ཆེན་འདི་འབད་བ་ཅིན་ཏེ་ཨ་ནི་མས་ལགས། ངག་དབང་ཀུན་དགའ་བསོད་ནམས་ཟེར་ད་རེས་མཐུ་སྟོབས་དབང་ཕྱུག་གྲགས་པ་རྒྱལ་མཚན་གྱི་སྐུ་མཆེད་མས། ནུ་གཅུང་ཨིན་མས། ཏེ་མཐུ་སྟོབས་དབང་ཕྱུག་གྲགས་པ་རྒྱལ་མཚན་འདི་དགོངས་པ་རྫོགས་སོང་ནུག་པ། དེ་ཁ་ལས་ད་ཨ་ནི་གི་ཁྱད་པར་ཅིག་འདུག། ད་རུང་ད་ས་སྐྱ་བདག་ཆེན་ལེ་ཤ་ཅིག་ར་ཐོན་ནི་འདུག། ད་ག་ར་ཅིག་ཨིན་མི་ན་མནོ་འདི་འོང་། ཏེ་ད་ཨ་ནི་ཧེ་མ་གི་འདི་འབད་བ་ཅིན་ས་ཆེན་བསོད་ནམས་དབང་པོ་ཟེར། ད་འདི་ཚུ་གི་ལོ་རྒྱུས་གནམ་མེད་ས་མེད་ཁ་གསལ་ད་རུང་ང་བཅས་ཀྱིས་ད་ཁོང་ར་ཕར་གྱི་རྣམ་ཐར་འདི་ཚུ་མ་མཇལ་བར་ཏེ་མི་ཤེས་པས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ད་ཁྱད་པར་ཅིག་ཨ་ནི་འདུག་ལགས། ད་ཨ་ནི་ལས་འབད་ཏེ་ད་ང་བཅས་ར་ས་སྐྱ་བདག་ཆེན་ལུ་ཏེ་མཐུ་སྟོབས་བསོད་ནམས་དབང་ཕྱུག་གྲགས་པ་རྒྱལ་མཚན་འདི་དེ་ལས་བོད་ལུ་ལོག་བྱོན་སོ་ནུག། ཏེ་བོད་ལུ་ལོག་བྱོན་མི་གི་སྐབས་ལུ་ཡང་ཏེ་ད་ཕར་སྤ་རོ་ལས་སྦེ་འབད་ཞིནམ་ལས་སྤ་རོ་གི་ཏེ་ང་བཅས་ཀྱི་ཏེ་དཔལ་ལྡན་འབྲུག་པའི་གི་ཆོས་བརྒྱུད་འཛིན་མི་ཏེ་ད་སྤ་རོ་གི་སྤྱི་བླ་ཏེ་དྲུང་རམས་པ་ཟེར་མི་འདི་ཨིན་མས། ཨ་ནི་ག་ད་ཨ་ནི་འདི་ཚུ་གི་ཞབས་ཏོག་བསྙེན་བཀུར་ཏེ་མ་ཏོག་ཏོ་སྦེ་ཞུ། དེ་ལས་ཡར་མཐའ་མཇུག་ལུ་ཏེ་ཡར་སྟག་ཚང་ཁ་ལུ་བྱོན། ཏེ་སྟག་ཚང་ཁ་གི་གནས་འདི་ཚུ་གནས་གཟིགས་འདི་ཚུ་གནང་། ཏེ་དེ་ལས་ཐུགས་སྨོན་འདི་ཚུ་མཛད་སྦེ་སྦེ་ཏེ་ཕ་རི་ལས་སྦེ་ལོག་སྟེ་གི་སྦེ་བོད་ལུ་བྱོན་མི་གི་ལོ་རྒྱུས་ཨིན་པས། ད་ཨ་ནི་གི་སྐབས་ལུ་ད་སྤྱི་ལོ་འབད་བ་ཅིན་ཏེ་ད་1634ལགས། ད་སྲས་འཇམ་དཔལ་རྡོ་རྗེ་འཁྲུངས་ས་ཨིན། ད་ཨ་ནི་སྲས་འཇམ་དཔལ་རྡོ་རྗེ་གི་ཡུམ་འདི་ཏེ་ད་ཁྲི་ལྕམ་གོས་དཀར་སྒྲོལ་མ་ཟེར་ཏེ་ཅིག་དང་དེ་ལས་ལ་ལུ་ཅིག་ནང་ལུ་ཨ་ནི་སྦེ་འདུག་ལགས། གསང་ཡུམ་བདེ་ཆེན་བཟང་མོ་ཟེར་ང་བཅས་ཀྱི་དཔེ་ག་ཅི་ལོ་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་གསང་ཡུམ་བདེ་ཆེན་བཟང་མོ་ཟེར་ད་ཨ་ནི་སྦེ་འདུག། ད་འདི་ཚུ་གོས་དཀར་སྒྲོལ་མ་དང་བདེ་ཆེན་བཟང་མོ་འདི་གཅིག་ཨིན་ན་མེན་ན་མ་ཤེས། ཏེ་ད་ཨིན་རུང་ཏེ་ཁྲི་ལྕམ་གོས་དཀར་སྒྲོལ་མ་འདི་ཧ་ལམ་ཡོངས་གྲགས་ཚ་སུ་ཅིག་སྦེ་ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ཙི་རེ་ད་ང་མནོ་བསམ་བཏང་ད་བཏང་ད་ཞུ་བཞག་དགོ་པས་ལགས། ཨ་ནི་སྦེ་དོགས་པ་ར་ཡོད་མི་འདི་ཚུ། དེ་ལས་ད་དེ་ལས་ང་བཅས་ཡོངས་འཛིན་རིན་པོ་ཆེ་ལྷ་དབང་བློ་གྲོས་ཏེ་ད་སྤྱི་ལོ་1620ལས་ནཱ་བྱོན་ཡི་སྨོ་ཤིག་ལགས། ཏེ་ད་སྤྱི་ལོ་1634འགྱོཝ་མས། དགུང་ལོ་14ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ར་བཞུགས་ད་ནུག། ཏེ་མ་པ་ཁོ་ར་འཁྲུངས་ནི་འདི་ཏེ་ཡོངས་འཛིན་ལྷ་དབང་བློ་གྲོས་ཏེ་1550ལུ་འཁྲུངས་ནུག། ཏེ་དགོངས་པ་རྫོགས་ནི་འདི་1634ལུ་རྫོགསཔ་ད་ལུ་བསྡོམས་ཀྱིས་དགུང་ལོ་84བཞུགསཔ་ཨིན་པས། ད་ཨ་ནི་སྦེ་འབད་དེ་གིས་འབདཝ་ད་ལུ་ཏེ་ཡར་བོད་ལས་ནཱ་ང་བཅས་ཀྱི་ཏེ་འབྲུག་ལུ་བྱོན་མི་གུ་དགུང་ལོ་70ཐམ་པ་ཨིན་མས། ཨིན་མས་ལགས། དགུང་ལོ་71ནང་འཛུལ་བཅུག་ནི་མས། ཏེ་དེ་གུ་ལུ་ཧ་ལམ་སྐུ་བགྲེས་སོ་ནུག། དེ་ལས་ཏེ་ལོ་14དེ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཡར་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་ཡོངས་འཛིན་མཛད། དེ་ལས་བཟུང་སྦེ་ཏེ་ང་བཅས་ཀྱི་ད་རྩིས་ཀྱི་གཞུང་གདན་ཏེ་ཐུན་མོང་གི་རྩིས་གཞུང་ཟེར་མི་འདི་ཚུ་ཡང་ཏེ་ད་རྩིས་ཡར་གུ་ལུ་མར་ཞུ་ཡོད་པ་སྨོ། ད་ཨ་ནི་འདི་ཚུ་ཡང་ག་ར་ཡར་གདན་ས་ལྕགས་རི་ལུ་བཞུགས་ཏེ་གིས་མཛད་མཛདཔ་ཨིན་པས། ཏེ་ང་བཅས་ཀྱི་ནང་ལུ་གྲྭ་ཚང་གི་སྡེ་ཏེ་དང་པ་བཙུགས་གནང་མི་ཏེ་ང་བཅས་ར་མཁན་པོ་ཏེ་ད་མཁས་གྲུབ་རིན་པོ་ཆེ་ལྷ་དབང་བློ་གྲོས་ཨིན། དེ་འབད་ནི་འདི་གིས་ང་བཅས་ཀྱི་ཏེ་གདན་ས་བརྒྱུད་པ་གི་ཁ་ཐུག་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ལགས། ད་ཨ་ནི་སྦེ་སྦེ་དེ་ལས་ཏེ་ད་ཁོང་ཡང་ཡར་ལྕགས་རི་ལུ་བཞུགས་ཏེ་ཡུདཔ་ཅིག་དགུང་ལོ་བགྲེས་སུ་ཅིག་ཐལ། ཏེ་དེ་ལས་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ད་ངག་དབང་སྐྱབས་མགོན་ངག་དབང་རྣམ་རྒྱལ་ལུ་ཡང་ཏེ་གདུང་སྲས་འཇམ་དཔལ་རྡོ་རྗེ་འཁྲུངས་ཚར་སྦེ་སྦེ་སྦེ་ད་ང་ར་ཏེ་ད་ཞིང་འདི་གི་ཏེ་ད་སྐུ་ཚེ་གི་མཛད་པ་མཐར་མ་ཕྱིནམ་ཅིག་ལས་ཏེ་མ་རྫོགསཔ་ཅིག་ལས་ད་དཔལ་འབྲུག་པ་རིན་པོ་ཆེ་ལུ་ཀུན་མཁྱེན་འབྲུག་པའི་གི་གདུང་བརྒྱུད་འདི་ག་ཅི་ལོ་གདུང་བརྒྱུད་འདི་ཏེ་ཕུལ་དགོ་མནོ་སྟེ་གིས་སྦེ་ཏེ་ཐུགས་བཞེད་གནང་སྟེ་གིས་སྦེ་དེ་ལས་སྦེ་དེ་ལས་ང་བཅས་ར་སྤྱིར་བཏང་གི་ཏེ་མཁས་གྲུབ་རིན་པོ་ཆེ་བཞུགས་ས་འདི་ཡར་ལྕགས་རི་ལུ་ཨིན། ད་ཨ་ནི་སྦེ་འབད་སྦེ་དེ་ལས་ད་ང་གིས་གནམ་མེད་ས་མེད་ཡུན་རིངམོ་མི་སྡོད་ནི་མས་ཟེར། ད་ཨ་ནི་སྦེ་འབད་ནི་འདི་གིས་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་ཀུན་མཁྱེན་པདྨ་དཀར་པོ་ལས་མར་བརྒྱུད་པའི་གི་སྡོམ་རྒྱུན་འདི་ཏེ་ཕུལ་ནི་གི་ཐུགས་བཞེད་གནང་སྦེ་སྦེ་ཏེ་ཡར་ལས་མར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་སར་དཔལ་འབྲུག་པ་རིན་པོ་ཆེ་སེམས་རྟོགས་ཁར་བཞུགས་ནུག། ཏེ་ག་ཏེ་མར་ཞུ་བ་བཏང་བཏངམ་མས། ད་དགེ་བསྙེན་གྱི་སྡོམ་པ་ག་ཅི་ལོ་དགེ་སློང་གི་སྡོམ་པ་ཅིག་ཏེ་བཞེས་ཚུགས་པ་ཅིན་ཏེ་ད་ང་ ལོ་དང་ན་ཚོད་ཀྱིས་འབདཝ་ད་ལུ་ད་ནཱ་ལས་ཕར་ད་ག་དེམ་ཅིག་ཏེ་ཡུན་རིང་ག་ཡུན་རིངམོ་སྦེ་ཏེ་སྡོད་འོང་ག་མི་སྡོད་འོང་ག་ཏེ་ང་གིས་མི་ཤེས་པས་ཟེར། ཏེ་ཨ་ནི་སྦེ་ཏེ་ཡར་ལས་མར་ཏེ་ད་ཨ་ནི་ཞུ་བ་དང་སྤྱིར་བཏང་གི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་དགེ་བསྙེན་གྱི་སྡོམ་པ་འདི་ཏེ་རུང་ཡར་བོད་ལུ་བཞུགས་པའི་སྒང་ལས་ར་ཁོ་ར་དགུང་ལོ་8ལས་ར་ཏེ་ཁོ་རའི་གི་མེས་པོ་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ལས་ཞུ་ཚར་ཡི་ལགས། དེ་ལས་བྱང་ཆུབ་སེམས་ཀྱི་སྡོམ་པ་འདི་ཏེ་རང་བྱུང་ཁརྶ་པཱ་ཎི་གི་ཏེ་ད་སྐུ་མདུན་ལས་བཞེས་པའི་གི་ལོ་རྒྱུས་ཨིན་པས། ད་ཨ་ནི་གུ་ད་ང་བཅས་ར་སྤྱིར་བཏང་གི་ཏེ་ད་སྡོམ་པ་གསུམ་ལྡན་ཟེར་བའི་སྐབས་སུ་ལུ་ཏེ་ད་ཕྱི་སོ་སོ་ཐར་པའི་གི་སྡོམ་པ། ནང་བྱང་ཆུབ་སེམས་དཔའི་གི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་སྦེ་ཏེ་དེ་སྦེ་ཏེ་འགྱོ་དགོཔ་ད་ལུ་ད་ཕྱི་སོ་སོ་ཐར་པའི་གི་སྡོམ་པ་འདི་ལུ་ཏེ་ད་དགེ་བསྙེན་དགེ་ཚུལ་དགེ་སློང་ཟེར་ཡོད་པའི་གི་ནང་ལས་ད་ངོ་མ་འདི་ཏེ་དགེ་སློང་གི་སྡོམ་པ་འདི་བཞེས་དགོ་པས། ད་ཨ་ནི་བསྙེན་རྫོགས་ཀྱི་སྡོམ་པ་ཏེ་ད་བཞེས་ནི་ད་ཕུལ་ནི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཨ་ནི་ཕུལ་ནི་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་མར་དགོངས་སྐོར་ཞུ་བ་བཏངམ་ད་ཏེ་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་ཐུགས་ཏེ་སྤྲོ་བ་སྦོམ་སྦེ་བཞེས། དགེ་བསྙེན་གྱི་སྡོམ་པ་འདི་ཚུ་ནི་ཧེ་མ་ལས་བཞེས་ཚར་ཡི། མི་ཕམ་ཆོས་ཀྱི་རྒྱལ་པོ་གི་ཞབས་ས་ལས། ཏེ་ད་བྱང་སྡོམ་གྱི་སྡོམ་པ་འདི་ལུ་ག་ནི་བ་རྩ་ཆེ་བའི་གི་རྟེན་ཏེ་རང་བྱུང་ཁརྶ་པཱ་ཎི་གི་སྐུ་མདུན་ལས་ལེན་ལེནམ་ཨིན་པས། ད་དེ་གུ་ལུ་ད་ང་བཅས་ར་ད་ཕྱི་སོ་སོ་ཐར་པའི་གི་སྡོམ་པའི་གི་ད་རྩ་བ་ཏེ་ང་བཅས་དགེ་སློང་བསྙེན་རྫོགས་ཀྱི་སྡོམ་པ་འདི་བཞེས་ཚུགས་པ་ཅིན་ལེགས་ཤོམ་ཨིན་མས་མནོ། ཏེ་གནམ་མེད་ས་མེད་ཀྱི་ཐུགས་སྤྲོ་བ་སྦོམ་བསྐྱེད་དེ་གི་སྦེ་ཏེ་ཁོ་རའི་གི་སྲས་དང་ཏེ་བཙུན་མོ་ཡོད་དེ་འབད་ས་ཅིག་རུང་ཏེ་ཐོག་མ་པ་བཞིན་དགུང་ལོ་གཞོནམ་ཨིན་པས། ཏེ་དགུང་ལོ་40སྦེ་བཞུགས་ནུག། ཏེ་ད་ཏེ་ཧེ་མ་ཏེ་ང་བཅས་ར་གསང་ཡུམ་བཞེས་དགོ་མི་འདི་ཏེ་དཔལ་ལྡན་འབྲུག་པའི་གི་གདུང་ཏེ་ཆད་ནི་གི་དོགས་པ་ལུ་བརྟེན་ཏེ་གི་ཏེ་མར་སྦྱིན་བདག་དང་སློབ་མ་འདི་ཚུ་གིས་གསོལཝ་བཏབ་སྟེ་གི་སྦེ་ཏེ་ད་གསང་ཡུམ་དང་པ་དམ་ཆོས་བསྟན་འཛིན་བཞེས། དེ་ལས་སྲས་འཁྲུངས་མ་བཏུབ། དེ་གི་ཤུལ་ཤུལ་ལུ་ཏེ་ཁྲི་ལྕམ་ཨིན་རུང་ཏེ་ག་བདེ་ཆེན་བཟང་མོ་ཨིན་རུང་ད་ཁོང་གཉིས་མིང་གི་རྣམ་གྲངས་ཨིནམ་འོང་ནི་མས། ཏེ་དེ་བཞེས་ཏེ་གི་སྦེ་ཏེ་དེ་ནང་ལས་སྲས་འཇམ་དཔལ་རྡོ་རྗེ་འཁྲུངས་ཚར་སྦེ་སྦེ་ཏེ་ཧ་ལམ་གདུང་གི་ཆོ་ག་འདི་སྤེལ་ཚར་ཡི་སྨོ་ཤིག། ད་ཨ་ནི་ལས་ད་དགེ་སློང་གི་སྡོམ་པ་འདི་ཏེ་བཞེས་ནི་འདི་ཏེ་ང་བཅས་ར་སྤྱིར་བཏང་གི་ཏེ་ད་བསྟན་པའི་གི་རྩ་བ་སོ་སོ་ཐར་པ་ཟེར། བསྟན་པའི་སྙིང་པོ་ཨིན་པས་འདུལ་བ། བསྟན་པའི་གི་ག་ཅི་ལོ་བསྟན་པའི་རྩ་བ་ཨིན་པས་འདུལ་བ། བསྟན་པའི་སྙིང་པོ་ཨིན་པས་ཤེར་ཕྱིན། དེ་ལས་བསྟན་པའི་ཡང་སྙིང་ཨིན་པས་ཏེ་ང་བཅས་ར་གསང་སྔགས་སོགས་ད་ལུ་ད་ཏེ་ཨ་ནི་གསུམ་འདི་ད་གནམ་མེད་ས་མེད་ཁག་ཆེ་དྲགས་སྦེ་ཨིན། ད་ཨ་ནི་འབད་ནི་འདི་གིས་ཏེ་ད་ཧེ་མ་བདག་ཅག་གི་སྟོན་པ་བཅོམ་ལྡན་འདས་དགུང་ལོ་29བཞེསཔ་ད་ལུ་ཏེ་བཙུན་མོ་འཁོར་དང་བཅས་པ་རྒྱལ་སྲིད་དང་བཅས་པ་ཆ་མཉམ་སྤངས་ཏེ་གི་སྦེ་ཏེ་ད་བྱོན་དོ་བཟུམ་སྦེ་ར་དེ་ལས་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་རའི་གི་གསང་ཡུམ་དང་སྲས་འདི་ཚུ་ཆ་མཉམ་ར་ཏེ་མར་ཏེ་ད་གསང་སྔགས་ཟབ་དོན་ཕོ་བྲང་སེམས་རྟོགས་ཁ་ལུ་བཞག་སྟེ་གི་སྦེ་ཏེ་གདན་ས་ལྕགས་རི་ལུ་ཐུགས་སྤྲོ་བ་དང་བཅས་པའི་གི་སྒོ་ལས་དེ་ལས་ཏེ་ང་བཅས་ར་ཡང་བསྙེན་རྫོགས་ཀྱི་སྡོམ་པ་བཞེས་པར་བྱོན་ནུག་ལགས། ད་བསྙེན་རྫོགས་ཀྱི་སྡོམ་པ་དེ་སྤྱིར་བཏང་གི་ཏེ་ཡུལ་དབུས་ལུ་འབད་བ་ཅིན་དགེ་སློང་10ཚོགས་དང་ཡུལ་མཐའ་འཁོབ་ལུ་འབད་བ་ཅིན་ཏེ་ང་བཅས་ར་དགེ་སློང་ལྔ་ཚོགས་དགོ་ཟེར་ད་ཨ་ནི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ནཱ་གི་འདི་ཏེ་ད་ཧ་ལམ་ཡུལ་མཐའ་འཁོབ་ཚ་སུ་ཅིག་སྦེ་ཕོགཔ་ཨིན་པས། དེ་འབད་ནི་འདི་གིས་ཏེ་དགེ་སློང་ལྔ་ཚོགས་ཀྱི་དབུས་སུ་ལུ་བསྙེན་པར་རྫོགས་ནི་གི་དོན་དག་ལུ་དེ་ལས་བོད་ལས་ཏེ་བསྙེན་པར་རྫོགས་པའི་གི་ལས་ཀྱི་སློབ་དཔོན། གསང་སྟེ་བསྟན་པའི་གི་སློབ་དཔོན། དུས་གོ་བའི་གི་སློབ་དཔོན། དེ་གུ་ཁ་སྐོང་གི་དགེ་འདུན་གཉིས་དང་བཅས་ཏེ་གི་སྦེ་ཏེ་དགེ་སློང་ལྔ་ཚོགས་སྦེ་ཏེ་ད་ང་བཅས་ར་དེ་སྦེ་ཏེ་བསྙེན་པར་རྫོགས་རྫོགསཔ་ཨིན་པས། ད་ཨ་ནཱ་ལུ་ཏེ་གཙོ་བོ་འདི་ང་བཅས་ར་ལས་ཀྱི་སློབ་དཔོན་དེ་ལས་ཏེ་ག་ཅི་ལོ་དྭགས་པོ་འདུལ་འཛིན་ཏེ་འདི་ཚུ་ཏེ་རུང་གནམ་མེད་ས་མེད་ཀྱི་དགེ་བཤེས་མཁས་པ་ཨིན་མས། ད་ཨ་ནི་འདི་ཚུ་ཡང་ཏེ་ཞུ་སྦེ་སྦེ་ཏེ་ཨ་ནི་ལས་ཏེ་ཡར་ལྕགས་རི་ལུ་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་པའི་སྐབས་ལུ་ཏེ་ད་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ས་འདི་ག་ཏེ་ལུ་སྨོ་ཟེར་བ་ཅིན་གཏན་འཁེལ་ཡོན་ཏན་གཉིས་དང་ལྡན་པའི་གི་ཏེ་དགྲ་བཅོམ་གནས་བརྟན་ཆེན་པོ་ཏེ་ད་མཁས་གྲུབ་ལྷ་དབང་བློ་གྲོས་ཀྱིས་མཁན་པོ་མཛད། དེའི་གུ་ལུ་ཏེ་གསང་སྟེ་སྟོན་པ་དང་ལས་ཀྱི་སློབ་དཔོན། དེ་ལས་ང་བཅས་ར་དུས་གོ་བ་དེ་བཟུམ་སྦེ་ཏེ་ཁ་སྐོང་གི་དགེ་འདུན་གཉིས། ད་ཨ་ནི་ཕུན་སུམ་ཚོགས་པ་དགེ་སློང་ལྔ་ཕྲུགས་ཀྱི་ཡོན་ཏན་ལྡན་པ། ད་ཕུན་སུམ་ཚོགས་པ་ལྔ་ཡི་གི་སྒོ་ནས་ཏེ་ད་བསྙེན་པར་རྫོགས་རྫོགསཔ་ཨིན་ཟེར་མས། ཏེ་རང་བྱུང་གི་བསྙེན་པ་འདི་ཚུ་རྫོགས། ད་བསྙེན་རྫོགས་ཀྱི་སྡོམ་པ་གསན་ཞིནམ་ལས་ཏེ་ད་མཁན་སློབ་དགེ་འདུན་གྱི་ཚོགས་དང་བཅས་པ་ལུ་ཡང་ད་ཨ་ནི་གི་ཨ་ནི་ཚུ་ཚུ་གི་ནང་འཁོད་ལུ་ང་བཅས་ར་དཔལ་འབྲུག་པ་རིན་པོ་ཆེ་འདི་ཏེ་དབུ་སྐྲ་འདི་ཚུ་ཡང་ཏེ་རུང་ཏེ་སྔགས་པའི་གི་ཆ་བྱད་སྦེ་དབུ་སྐྲ་རིངམོ་སྦེ་ཧེ་མ་པོར་ཅུ་གལ་གྱི་ད་ཨ་ནི་ཕ་དར་འདི་ཚུ་ནང་འོངམ་ད་ལུ་ཏེ་དབུ་སྐྲ་ཕིཊ་3དང་ལ་ཕིཊ་3དང་ཨིན་ཅི་ག་དེམ་ཅིག་ཨིན་ན་ཅིག་འདུག་ཟེར་འདུག་པ་སྨོ། ཏེ་དབུ་སྐྲ་རིངམོ་སྦེ་ཡོད་དོ་མས། ད་ཨ་ནི་ལུ་དབུ་སྐྲ་འདི་ཚུ་ཡང་ག་སི་ད་ཞལ་མཇལཝ་འདི་ཏེ་དེ་སྒང་ཚར་གཅིག་འདི་མ་པ་བཞུགས་བཞུགསཔ་འོང་། ཏེ་ད་ཏན་ཏན་ང་བཅས་མི་ཤེས་པས་པ། ཏེ་ལོག་ཤུལ་ཤུལ་ལས་ཨ་ནི་ང་བཅས་ཀྱིས་ཨ་ནི་ཞལ་མཇལཝ་འདི་མ་རིངམོ་སྦེ་ཡོད་མི་འདི་ཏེ་ཁོ་ར་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་ད་མ་འོངས་པའི་གི་གདུལ་བྱ་འདི་ཚུ་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཀྱིས་གསུངས་ནི་ཡོད་ལགས། ཁོ་གི་མ་འོངས་པའི་རྗེས་འཇུག་བུ་སློབ་འདི་ཚུ་ནོར་ལོངས་སྤྱོད་ཀྱིས་ད་མི་ཕོངས་པའི་གི་བརྡ་མཚོན་ལུ་ད་ཨ་ནི་གི་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་གི་སྦེ་ཏེ་ཞལ་མཇལཝ་འདི་རིངམོ་སྦེ་བཞག་བཞགཔ་ཨིན་ཟེར། ད་དགོས་པ་དང་དགོས་ཆེད་དང་བཅས་པའི་སྒོ་ལས་དེ་སྦེ་བཞག་བཞགཔ་ཨིན་པས། ད་ཨ་ནི་སྦེ་ཨིན་པས་སྨོ་ལགས། ད་དེ་ལས་ད་ཨ་ནི་ལས་ཏེ་དབུ་སྐྲ་འདི་ཚུ་བསིལ། དེ་ལས་ཏེ་དགེ་སློང་གི་སྡོམ་པ་ཏེ་དགེ་སློང་ལྔ་ད་དད་པའི་གི་དགེ་འདུན་དགེ་སློང་ལྔ་ཚོགས་ཀྱི་དབུས་སུ་ལུ་ཏེ་བསྙེན་པར་རྫོགས། ཏེ་ད་བསྙེན་པར་རྫོགས་ཚར་བའི་གི་མཐའ་མ་ལུ་ཏེ་དེ་ཡང་ང་བཅས་ར་གསོལ་བ་དང་བཞི་ཡི་ལས་ཀྱི་སྒོ་ནས་བསྙེན་པར་རྫོགས་ཐངས་འདི་ཚུ་ཏེ་ཕར་ཁོ་ར་འདུལ་བ་དང་འཁྲིལཝ་ད་ལུ་ཕྱག་ལེན་ལེ་ཤ་ཡོད། ད་ཨ་ནི་བསྙེན་པར་རྫོགས་སྦེ་སྦེ་དེ་ལས་ཏེ་ད་ཡར་རོགས་མཁན་རིན་པོ་ཆེ་ལུ་དེ་དང་འཁྲིལ་འཁྲིལ་བའི་གི་འབུལ་བ་འབུལ་རྟེན་ཏེ་ད་ང་བཅས་ར་སྡོམ་པ་ཞུ་ཞུ་གི་བཀའ་དྲིན་གཏང་རག་གི་ཏེ་མཆོད་པ་འདི་ཚུ་ཕུལ་དགོ། དེ་དང་ཅོག་ར་འཐདཔ་སྦེ་ཏེ་ད་ལས་ཀྱི་སློབ་དཔོན་དང་འདི་ཚུ་ཆ་མཉམ་ར་བོད་ལས་མར་ཞུ་ཞུཝ་ཨིན་པས། ཁོང་ལུ་ཡང་ཏེ་ཞབས་བརྟན་གཏང་རག་འདི་ཚུ་ཕུལ་དགོ་པས། དེ་བཟུམ་སྦེ་ཏེ་ང་བཅས་ར་མར་དགེ་འདུན་གྱི་ཚོགས་ལུ་ཡང་ཏེ་ད་ང་བཅས་ར་དགའ་སྟོན་བཟུམ་ཅིག་སྦེ་དེ་ལས་ཏེ་འདི་ཚུ་ཏེ་བཀའ་དྲིན་གཏང་རག་འདི་ཚུ་གནང་སྦེ་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་འབད་སྒང་ལས་ཏེ་ང་བཅས་ར་དེ་གི་ཤུལ་ཤུལ་བདའ་སྟེ་ར་ཏེ་དེ་གི་ཤུལ་ཤུལ་བདའ་སྟེ་ར་དེ་ལས་ག་ཅི་ལོ་དགེ་སློང་དྭགས་པོ་འདུལ་འཛིན་གྱི་ཞབས་ས་ལས་ཏེ་དགེ་བའི་བཤེས་གཉེན་ཆེན་པོ་དྭགས་པོ་སློབ་དཔོན་ཟེར་མི་ཏེ་མཚན་ངོ་མ་འདི་ད་རྣམ་ཐར་ནང་ལུ་མིན་ནུག་ལགས། ཏེ་དགེ་བའི་བཤེས་གཉེན་ཆེན་པོ་དྭགས་པོའི་སློབ་དཔོན་གྱི་ཞབས་ས་ལས་ཏེ་བསྟན་པའི་གི་སྙིང་པོའམ་རྩ་བར་གྱུར་པ་ཏེ་སྟོན་པ་བཅོམ་ལྡན་འདས་ཁོ་ར་གིས་དེ་ལས་ང་ནི་མྱ་ངན་འདས་གྱུར་ནས། འདི་ནི་ཁྱོད་ཀྱི་སྟོན་པའོ་ཞེས། རང་བྱུང་ཉིད་ཀྱིས་གུས་བྱས་པ། ནན་ཏན་དགེ་སློང་ཚོགས་མདུན་ལྟོས་ཟེར་གསུངས་དོ་བཟུམ་སྦེ་ར་ཏེ་ད་ཏེ་སོ་སོ་ཐར་པའི་གི་མདོ་དེ་ལས་འདུལ་བ་མདོ་རྩ་བ། དེའི་གུ་ལུ་ད་བཤད་པའི་གི་ལུང་སྡེ་བཞི་འདུལ་བ་པོ་ཏི་12། ད་ཨ་ནི་འདི་ཚུ་གི་ལུང་འདི་ཚུ་ཡང་ཆ་མཉམ་ར་གསན། ད་ཨ་ནི་བཟུམ་སྦེ་ཏེ་ད་སྤྱིར་བཏང་གི་དེ་སྦེ་བཞེས་དགོ་མི་འདི་ཏེ་ང་བཅས་ར་ནཱ་ཏེ་ལྷོ་རོང་མུན་པའི་གི་གླིང་འདི་ནང་ལུ་ཏེ་ཆོས་སྲིད་གཉིས་ཀྱི་བསྟན་པ་གི་ནང་ལས་ད་ཆོས་ཀྱི་བསྟན་པ་འདི་རྩ་བ་འདི་ཏེ་དམ་ཆོས་འདུལ་བ་ལུ་རག་ལས། དམ་ཆོས་འདུལ་བ་འདི་ག་དར་ས་ལུ་སངས་རྒྱས་ཀྱི་བསྟན་པ་ཡོད་པ་དང་དམ་ཆོས་འདུལ་བ་འདི་མེད་པའི་གི་ཚེ་ན་ལས་ཏེ་སངས་རྒྱས་ཀྱི་བསྟན་པ་ཉམས་པའི་གི་རྟགས་སྦེ་ཏེ་ཧེ་མ་ལས་དེ་སྦེ་རྩིས་ཏེ་གི་སྦེ་ཨ་ནི་སྦེ་ཨིན། ད་ཨ་ནི་སྦེ་འབད་ནི་འདི་གིས་ཏེ་ད་དམ་ཆོས་འདུལ་བ་འདི་ལུ་གནམ་མེད་ས་མེད་ཀྱི་གཅེས་སྤྲས་ཏེ་ཁོ་ར་གིས་མཛད་བཞག་མི་གི་ཏེ་ང་བཅས་ར་དགེ་འདུན་གྱི་བཅའ་ཁྲིམས་ཆེན་མོ་ནང་ལས་ཏེ་ད་ན་བཟའ་བཞེས་སྟངས་ལས་འགོ་བཙུགས་གསོལ་ཚོགས་བཞེས་སྟངས་ལས་འགོ་བཙུགས་ཆ་མཉམ་ར་ཕར་ཏེ་ད་འདུལ་བ་དང་བསྟུན་དགོ་ཟེར། དེ་ཡང་ཏེ་ད་ང་བཅས་ར་གཙོ་བོ་འདི་ཏེ་ཧེ་མ་མཚུངས་མེད་རྒྱལ་དབང་རྗེ་གི་སྐབས་ལས་ར་ང་བཅས་ར་གི་ཏེ་འབྲུག་པ་བཀའ་བརྒྱུད་པའི་གི་ལུགས་ལུ་ཕྱིའི་འདུལ་བ་ནང་གསང་སྔགས་གསང་བ་རང་བཞིན་ཡོངས་ཤེས་ཟེར་བའི་སྐབས་དེ་ལུ་ཕྱི་ལྟར་དུ་འདུལ་བ་གི་ཏེ་ཁྲིམས་ལས་འགལ་བ་མེད་པ། འདུལ་བའི་གི་བཙུན་པའི་གི་ལུགས་འདི་ཚུ་ཏེ་འདུལ་བའི་གི་ཆོས་དང་མཐུན་པ་སྦེ་མཛད་དགོ་པས། ནང་ལྟར་དུ་འབད་བ་ཅིན་གསང་སྔགས་ཀྱི་ཉམས་ལེན་བསྐྱེད་རྫོགས་ཀྱི་ཉམས་ལེན་ཏེ་ཡོད་པའི་གི་བརྡ་མཚོན་ལུ་ཏེ་སྨད་གཡོགས་འདི་ཚུ་ཡང་དཀརཔོ་སྦེ་བྱེད་དགོ་པས། ཏེ་གསང་བ་རང་བཞིན་ཡོངས་ཤེས་ཀྱི་ཏེ་སྒོ་ལས་ཟེར་སྒོ་ལས་ཏེ་ང་བཅས་ར་གཙོ་བོ་ཏེ་དཔལ་འབྲུག་པ་བཀའ་བརྒྱུད་ཀྱི་ཏེ་ད་གདམས་ངག་སྡོང་པོ་གསུམ་སྒྲིལ་ལ་སོགས་པ་ཉམས་ལེན་འབད་དགོ་པའི་གི་ད་ཨ་ནི་ཏེ་ད་ཡར་ལས་མར་ཞལ་ཆེམས་ཏེ་ཁོང་ར་གི་ཏེ་ད་ཞལ་ཆེམས་ལྟར་དུ་སྦེ་ཏེ་དེ་སྦེ་མཛད་མཛདཔ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཡར་ད་མཁས་གྲུབ་རིན་པོ་ཆེ་གི་སྐུ་མདུན་ལས་དེ་ལས་སྡོམ་པ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཞེས་ཚར་འབད་འབད་ད་ཨ་ནེམ་ཅིག་སྦེ་ཏེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་ཏེ་གནམ་མེད་ས་མེད་ཡུན་མ་རིངམ་ར་དེ་ལས་དགོངས་པ་འདས་སོང་ནུག་ལགས། ད་ཨ་ནི་ལས་དགོངས་པ་རྫོགས་སོང་ནི་འདི་གིས་ཏེ་མཁས་གྲུབ་རིན་པོ་ཆེ་གི་དགོངས་རྫོགས་ཀྱི་བྱ་བ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ད་བློས་དཔག་མེད་པ་ག་ཅི་ལོ་ང་བཅས་ར་བློ་གི་བསམ་བློ་ལས་འདས་པའི་གི་ཏེ་དགེ་བ་ཏེ་ད་ཤུལ་ཤུལ་བདའ་གི་ཏེ་ད་སྐུ་མཆོད་ཀྱི་རིམ་པ་ཏེ་སྐུ་ཚིགས་འདི་ཚུ་ཏེ་སྒྲུབ་སྟེ་ཁོང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྩ་བའི་བླ་མ་གཉིས་པ་ཨིན་མས་ལགས། ད་ཨ་ནི་སྦེ་འབད་ནི་འདི་གིས་བཀའ་དྲིན་ཤིན་ཏུ་ཆེ་བའི་སྐྱེས་ཆེན་དམ་པ་ཅིག་ཏེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་རའི་གི་སྐུ་གདུང་མཆོད་རྟེན་འདི་ཚུ་ཡང་ཏེ་རྒྱུ་དངུལ་ལས་གྲུབ་པ་དེ་གུ་གསེར་འཛམ་བུ་གི་ཆུ་གསེར་འདི་ཚུ་བཏང་སྟེ་ཡར་སྐུ་གདུང་མཆོད་རྟེན་འདི་ཏེ་དབྱེན་ཟླུམ་མཆོད་རྟེན་སྦེ་བཞེངས། ཏེ་ལྕགས་རི་ལུ་ཡབ་བསྟན་པའི་ཉི་མའི་སྐུ་གདུང་མཆོད་རྟེན་གྱི་གཡས་ཁ་ཐུག་ལས་བཞག། ད་རུང་ཁོ་རའི་གི་ཡོངས་འཛིན་གསུམ་པ་ད་སྟག་རྩེ་སྤྲུལ་སྐུ་པད་དཀར་དབང་པོ་ཡང་དེ་གུ་ལུ་དགོངས་པ་རྫོགས་སོང་ནི་མས། ད་ཨ་ནི་ཁོང་ཡང་བཀའ་དྲིན་ཅན་གྱི་བླ་མ་འབད་ནི་འདི་གིས་ཁོང་གི་སྐུ་གདུང་མཆོད་རྟེན་ཅིག་བཞེངས། ཏེ་དངུལ་གྱིས་བཞེངས། དེ་གུ་གསེར་འདི་ཚུ་བཏང་སྟེ་གིས་སྦེ་དེ་ལས་ཏེ་ཡར་གདན་ས་ལྕགས་རི་ལུ་ཏེ་ཡབ་བསྟན་པའི་ཉི་མའི་གི་ཏེ་སྐུ་གདུང་མཆོད་རྟེན་གྱི་གཡོན་ཁ་ཐུག་ལས་སྦེ་ཏེ་མཆོད་རྟེན་རྣམ་པ་གསུམ་ཏེ་ཁོ་ར་ལུ་བཀའ་དྲིན་ཆེ་བའི་གི་རྩ་བའི་བླ་མ་རྣམ་པ་གསུམ་གྱི་ཏེ་མཆོད་རྟེན་འདི་ཚུ་བཞེངས། ཏེ་དེ་ཚུ་གི་ལོ་ཟླ་ཞག་དུས་ཀྱི་སྐུ་མཆོད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ད་ཨ་ནི་སྦེ་ཏེ་བཟུང་སྟེ་གིས་སྦེ་ཏེ་ང་བཅས་ར་དགེ་བའི་བཤེས་གཉེན་ཟེར་མི་འདི་ཏེ་ད་དང་པོ་མཇལ་བར་དཀའ་བ། བར་དུ་ཏེ་ད་དེ་དག་གི་ཞབས་ས་ལས་གདམས་ངག་ཐོས་པའི་གི་ཆོས་འདི་ལས་བརྟེན་ཏེ་ཏེ་ང་བཅས་ར་འཁོར་བའི་གི་སྡུག་བསྔལ་ལས་གྲོལ་ནི་སངས་རྒྱས་ཀྱི་གོ་འཕང་ཐོབ་ནི་ཆ་མཉམ་ར་དགེ་བའི་བཤེས་གཉེན་ལུ་རག་ལས་པ་ཨིན། དེ་འབད་ནི་འདི་གིས་དགེ་བའི་བཤེས་གཉེན་འདི་མཐོང་བར་དཀའ་བ་མཇལ་བར་དཀའ་བ་ཏེ་ང་བཅས་ཀྱི་ཡིད་ལུ་དྲན་པ་ཙམ་གྱིས་ཀྱང་ཏེ་བསྐལ་པ་དཔག་ཏུ་མེད་པའི་གི་ཚོགས་རྫོགས་ནི་ལ་སོགས་པའི་གི་ཏེ་དགོས་པ་ཁྱད་པར་ཅན། དེའི་ནང་དེ་ཉིད་ལས་ཏེ་ང་བཅས་ར་བཀའ་བརྒྱུད་འདི་ནང་ལུ་ཏེ་བཀའ་བརྒྱུད་མོས་གུས་ཀྱི་ལམ་ཟེར་ཏེ་ད་ཧེ་མ་ག་ཅི་ལོ་རྒྱལ་དབང་རྗེ་ལུ་འཁྲུལ་ཞིག་ནམ་མཁའི་རྣལ་འབྱོར་གྱིས་ཏེ་ད་བཀའ་གནང་དོ་བཟུམ་སྦེ་ཆོས་བརྒྱུད་པ་འདིའི་གདུང་མ་གཅོད་པ་ཅིག་འབད་དགོ་པ་ཅིན་ཏེ་ལམ་གྱི་རྩ་བ་བླ་མ་སྒྲུབ་པ་ལ་དགྱེས་ཟེར་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་ཏེ་ལམ་གྱི་མཐར་ཐུག་ཡང་ ཏེ་བླ་མའི་གི་མོས་གུས་ལུ་བརྟེན་ཏེ་གི་སྦེ་འབད་དགོཔ་ཨིན་ནི་འདི་གིས་ད་ཨ་ནི་རྩ་བའི་བླ་མ་འདི་ཚུ་ལུ་བྱས་པ་ཅིན་དྲིན་ཤེས་བཀའ་དྲིན་གཟོ་ནི་རང་ལུ་ཚོགས་རྫོགས་ནི་ཏེ་ལྷག་པར་དུ་ང་བཅས་ཀྱི་རྒྱལ་ཁབ་ནང་ལུ་བསྟན་རྩ་དགེ་འདུན་གྱི་སྡེ་འདི་ཚུ་ཇི་སྲིད་ནམ་གནས་ཀྱི་བར་དུ་ལུ་གནས་ནི་ལུ་ཏེ་ཐུགས་བཞེད་གནང་སྟེ་གི་སྦེ་རྩ་བའི་བླ་མའི་གི་སྐུ་གདུང་མཆོད་རྟེན་ལྷག་པར་དུ་མཁས་གྲུབ་རིན་པོ་ཆེ་ལྷ་དབང་བློ་གྲོས་ཀྱི་ཏེ་སྐུ་གདུང་མཆོད་རྟེན་འདི་ཚུ་བཞེངས་འབད་དགོ་མི་དེ་སྦེ་ཨིན་མས་ཟེར་ཞུ་ནི།